ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་དེ་ལས་ཏེ་ད་ཨ་ཁུ་སྤྱི་དཔོན་གྱི་ཞུ་བ་ཟེར་འབད་རུང་ཏེ་ཨ་ཁུ་སྤྱི་དཔོན་གྱིས་ད་བཀོད་རྒྱ་བཏང་སྟེ་སྦེ་མི་ཆེན་གྱི་ལྷུན་གྲུབ་དང་དེ་ལས་ཏེ་ལྕང་ལོ་སྟོན་པ་འབྲུག་རྒྱལ་ད་ཨ་ནི་ཁོང་ཡང་རིམ་པ་བཞིན་དུ་ཏེ་གླིང་གི་ཁ་ཐུག་བྱོན། ད་དེ་ལས་ཏེ་གྲུབ་ཐོབ་ཐང་སྟོང་རྒྱལཔོ་འདི་ཕར་བཞུགས་ཡོདཔ་སྨོ་ཤིག་ལགས། ད་དེ་ལས་ཏེ་ཁོང་ཆ་ཁྱབ་ཏེ་ཕི་ནང་ལུ་ཏེ་འཛོམས་ཡི་ཟེར་ཨིན་པས་ལགས། ད་ཚེས་13གྱི་ཉིནམ་ལུ་ཨིན་པས་ལགས། ད་ང་བཅས་ར་ཚེས་10ལུ་ཕར་ལས་ཐོན་མི་སྨོ་ཁོང་ག་ར་ལགས། མི་ཆེན་གྱི་ལྷུན་གྲུབ་དང་ཏེ་ལྕང་ལོ་སྟོན་པ་རྒྱལ་མཚན་ད་ཨ་ནི་སྦེ་ཐོནམ་ད་ལུ་དེ་ལས་ཏེ་ཚེས་13མི་གི་ཚེ་ཏེ་ཨ་ཁུ་སྤྱི་དཔོན་གྱིས་ཏེ་ཕར་ལུ་དེ་ལས་ཏེ་དེ་སྦེ་འཛོམས་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་དེ་ལས་ཏེ་ཁོང་ར་བཞི་གཅིག་ཁར་འཛོམས་སྦེ་ཏེ་གསུང་གྲོས་གནང་གནངམ་གི་ལོ་རྒྱུས་ཨིན་པས་ལགས། ཏེ་བྱིན་རླབས་ཅན་གྱི་བླ་མ་གྲུབ་ཐོབ་ཐང་སྟོང་རྒྱལཔོ་འདི་དེ་ལས་ཏེ་ལས་དབང་ཐང་ཅན་གྱི་མི་ཆེན་གྱི་ལྷུན་གྲུབ་ཟེར། བསོད་ནམས་ཅན་གྱི་ཕྱུགཔོ་ཏེ་ལྕང་ལོ་སྟོན་པ་རྒྱལ་མཚན་ཨིན་ཟེར། ཁོང་གསུམ་དང་དེ་ལས་ཏེ་ཕི་ནང་གི་ཧེ་མ་ལས་ཕར་གནས་ད་དེ་ལས་ཤེས་རྒྱ་ཅན་མི་གི་དཔོན་ཏེ་སྤྱི་དཔོན་རོང་ཚ་ཁྲ་རྒན་ཟེར་ད་ཨ་ནི་ཁོང་ཆ་ཁྱབ་ད་གླིང་གི་ང་བཅས་ར་བཟུམ་ཅིག་འབད་བ་ཅིན་དབང་ཚད་ཡོད་མི་ཏེ་དེ་ཁར་ལས་གླིང་འདི་གཅིག་ཁར་སྦེ་མེན་ཟེར་ཨིན་པས་ལགས། ཏེ་གླིང་འདི་ཏེ་རྒྱལ་ཁབ་འདི་ས་ཆ་འདི་གཅིག་འབད་ཟེར་ཅི་རུང་ར་ཏེ་དང་ཕུ་གི་ལུགས་སྲོལ་འདི་ལུ་ཏེ་ཨ་ནི་སྦེ་སྡེ་ཚན་སོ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 ་སྦེ་རང་རང་སོ་སོ་གི་དཔོན་རང་རང་སོ་སོ་སྦེ་ས་གོ་གཅིག་གི་ནང་ན་ལས་ཏེ་དཔེར་ན་ཧེ་མ་ང་བཅས་འབྲུག་རྒྱལ་ཁབ་སྦེ་ཨ་ནི་སྦེ་སྡོད་ནུག་པ་སྨོ་ལགས། འབྲུག་རྒྱལ་ཁབ་གཅིག་གི་ནང་ན་ལས་དེ་ལས་ཏེ་ལུང་ཕྱོགས་རེ་ལུ་དཔོན་རེ་གཡུས་སྒོ་རེ་ལུ་དཔོན་རེ་སྦེ་ཨ་ནི་བཟུམ་སྦེ་ཏེ་གླིང་གི་ས་གོ་ནང་ལས་དེ་གི་སྐབས་ལུ་ཏེ་ཨ་ནི་སྦེ་ཨིན་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་མིང་འདི་ཡང་ད་གླིང་ཟེར་མིན་འདུག་སྟེ། ད་ག་དེ་སྦེ་ཨིན་རུང་ར་ད་དེ་ལས་ཏེ་ད་ཨ་ནི་ཁོང་མི་བཞི་འདི་ད་དེ་ལས་ཏེ་ཨ་ཁུ་སྤྱི་དཔོན་གྱི་རྫོང་གཡུ་འབྲུག་གི་རྫོང་ཟེར་ད་ཨ་ནི་གི་ནང་ན་ལུ་ད་དེ་ལས་ཏེ་ཚོགས་ཁང་དེ་ལས་ཏེ་མཚམས་ཆེན་བཀྲ་ཤིས་བཀོད་ལེགས་ཟེར་མི་འདི་གི་ནང་ན་ལུ་ཏེ་ཁོང་ར་ཆ་ཁྱབ་གཅིག་ཁར་འཛོམས་སྦེ་ཡོད་ཤུལ་ད་དེ་ལས་ཏེ་བཞེས་ནི་བཅའ་ནི་གསོལ་ཇ་གི་རིམ་པ་ག་ཅི་འདི་ཚུ་ག་ར་དེ་ལས་ཏེ་ལོངས་སྤྱོད་སྦེ་ཏེ་དེ་གི་ཤུལ་བདའ་སྟེ་གི་སྦེ་འབད་ཡོད་ཤུལ་ད་ཨ་ཁུ་སྤྱི་དཔོན་འདི་གིས་ད་ག་ར་གི་སྐུ་མདུན་ལུ་ང་བཅས་ར་བཟུམ་ཅིག་འབད་བ་ཅིན་ཁོང་གསུམ་གྱི་སྐུ་མདུན་ལུ་ད་དེ་ལས་ཏེ་ཨ་ནི་གི་ད་ག་གི་སྐུ་མདུན་ལུ་ག་ཅི་ཕུལ་ག་ཏེ་མར་འོག་ལས་འདུག་ལགས། ད་ཨ་ནི་འདི་ཚུ་ཕྱག་མཇལ་བཟུམ་སྦེ་འབུལ་བ་འདི་ཚུ་ཁ་ཏ་འདི་ཚུ་ཕུལ། ད་ཨ་ནི་སྦེ་འབད་ཞིནམ་ད་ཨ་ཁུ་སྤྱི་དཔོན་གྱིས་ཏེ་ལོ་རྒྱུས་འདི་དེ་སྦེ་ཞུ་ཡི་ཟེར་ཨིན་པས་ལགས། ཡ་གཞན་སྦེ་འབད་ཞིནམ་ད་ཁམས་གསུམ་གྱི་འགྲོ་བ་འདྲེན་པའི་གི་གྲུབ་ཐོབ། དེ་ལས་བསོད་ནམས་སྟོབས་ཀྱིས་མཐོ་ཡི་གི་མི་དཔོན། དེ་ལས་ཏེ་འབྱོར་ལྡན། དེ་ལས་ཏེ་སྦྱིན་འབྲས་བསགས་པའི་གི་སྟོན་པ་དང་ཨ་ནི་ཁྱེད་གསུམ་གྱིས་ཏེ་གཙོས་པའི་གི་ཁྱེད་གསུམ་ལུ་མེན་ཏེ་ད་དང་པ་ར་ཁོང་ར་ཆ་ཁྱབ་ཏེ་བསྟུན་གྲོས་འབདཝ་མས་པ་སྨོ་ཤིག་ལགས། ད་ཨ་ནི་ད་ཁྱེད་ཨ་ནི་སྦེ་ལྷན་རྒྱས་ཏེ་ཞལ་འཛོམས་པའི་གི་སྤྱན་སྔར་ལུ་ཏེ་ཁྱེད་ཆ་ཁྱབ་ཀྱི་ཏེ་སྙན་ལུ་ཏེ་ངེ་གི་ཁ་ཐུག་ལས་ཏེ་གལ་ཆེན་གྱི་དོན་དག་དེ་ལས་ཏེ་ལོ་རྒྱུས་འདྲ་མ་འདྲ་ཅིག་ཏེ་དེ་སྦེ་ཏེ་ཞུ་ནི་ཡོད་ཟེར། ད་དེ་གི་ཡར་ལས་མར་ལོ་གི་བཤད་པ་ཨིན་པས་ལགས། ད་གནམ་ལ་དེ་ལས་ཏེ་སྐར་མ་བཟང་ཟེར། གནམ་ལོ་སྐར་མ་བཟང་ཡི་རྟེན་འབྲེལ། གནམ་འཁོར་ལོ་རྩིབས་བརྒྱད་ཕུབ་པའི་གི་འོག་ལུ་ས་ལུ་ཏེ་བདེ་སྐྱིད་བདེ་བ་དང་སྐྱིད་པའི་བཞུགས་གྲལ་གྱི་གཡང་ཆགས་པའི་གི་བཀྲ་ཤིས་པའི་གི་པདྨ་ཏེ་འདབ་མ་རྒྱས་པའི་གི་གདན་བཤམས་ཟེར། བར་ན་ཀོ་ལུ་ཆོས་དང་སྲིད་ཀྱི་ཕྲིན་ལས་འདི་ཚུ་དེ་ལས་ཏེ་བྱིན་ཆགས་ཏོག་ཏོ་གཟི་བརྗིད་ཆེ་ཏོག་ཏོ་སྦེ་གི་ཡོན་ཏན་རྒྱས་པའི་བཀྲ་ཤིས་རྟགས་བརྒྱད་ཀྱི་ཡོལ་བ་ཨ་ནི་གི་ཨེ་གི་ཁྱབ་པའི་གི་སྦུག་ལུ་ད་དང་པ་ར་ཏེ་ང་གིས་ཏེ་བཀྲ་ཤིས་པའི་ཚིག་གིས་དེ་ལས་ཏེ་སྣ་དྲངས་ཏེ་གི་སྦེ་འབད་ཞིནམ་གཏམ་དང་ལོ་རྒྱུས་ངོ་མ་འདི་ཚུ་ཏེ་མ་ཞུ་ཡི་གི་ཧེ་མ་ད་བཀྲ་ཤིས་པའི་གི་ཚིག་ཨིན་མས། ད་འདི་ཚུ་ནང་ན་མར་ལུ་ད་ཞུ་དགོ་པ་ཅིག་ལེ་ཤ་འདུག་ལགས། ད་འདི་ཚུ་ཞུ་ཤེས་གེ་ལགས། ད་ཡར་ལས་མར་གནམ་མེད་ས་མེད་བཤད་པ་འདི་ཚུ་ད་ཕྱི་སྣོད་ཀྱི་འཇིག་རྟེན་ཆགས་པའི་བཤད་པ། ནང་བཅུད་ཀྱི་སེམས་ཅན་ཆགས་པའི་གི་བཤད་པ། དེ་ལས་དེ་བཟུམ་སྦེ་རང་གི་རྒྱལ་ཁབ་རང་གི་དེ་ལས་ཏེ་རིགས་ཀྱི་རྒྱུད་པ་ཨ་ནི་འདི་ཚུ་གི་བཤད་པ་འདི་ཚུ་རིམ་པ་བཞིན་དུ་སྦེ་རྐྱབ་སྦེ་འབད་ཞིནམ་ད་ལོ་རྒྱུས་འདི་ཚུ་ངོ་མ་འདི་ ད་དེ་ལས་ཏེ་ག་ཅི་དེ་ལས་ཏེ་ཞུ་ནི་སྨོ་ཟེར་བ་ཅིན་ཏེ་མ་པ་གཞན་ནཱ་ལས་མར་ལུ་ཏེ་ཞུ་དགོཔ་གནམ་མེད་ས་མེད་འདུག་ཟེར་མས། ཨིན་རུང་ར་ད་ངེ་གི་ཁ་འདི་ཅིག་རྐྱངམ་ཅིག་གི་འོག་ལུ་དུས་ཚོད་རྫོགས་པ་གིས་དེ་ལས་ཏེ་མི་བཏུབ་པས་ཟེར། ད་དེ་འབད་ནི་འདི་གིས་ད་ད་རེས་ཏེ་དོན་བཅུད་ངོ་མ་འདི་ཚུར་བསྡུ་སྟེ་གི་སྦེ་ཞུ་བཟུམ་ཅིག་འབད་བ་ཅིན་ཟེར་ཅིག་འབད་ནི་འདི་གིས་ད་ཞུཝ་ཨིན་མས་ལགས། ད་དེ་ལས་ནཱ་ལས་མར་ཞུ་མི་འདི་ད་ཁོ་རའི་གི་དེ་ལས་ཏེ་རྨི་ལམ་འདི་ཚུ་ད་ཨ་ནི་སྦེ་དུས་ཚོད་ཁ་ཙ་ཁ་ཉིནམ་ཁོ་ལུ་རྨི་ལམ་མཐོང་ཅི་པ་སྨོ་ལགས། ད་ཨ་ནི་འདི་ཚུ་དེ་ལས་ཏེ་རྨི་ལམ་འདྲ་མ་འདྲ་ཡ་མཚན་ཆེ་ཏོག་ཏོ་ཏེ་ལེ་ཤ་ཅིག་ར་དེ་ལས་ཏེ་མཐོང་ཅི་ཟེར། ད་འདི་ཚུ་ད་རྨི་ལམ་འདི་ཚུ་དེ་ལས་ཏེ་མ་ཤེས་པར་སྦེ་གསང་བཞག་པ་ཅིན་དེ་ལས་ཏེ་ཡི་དམ་ལྷ་ཡི་བཀའ་ཆད་འདི་ཚུ་ཏེ་ཕོག་ནི་ཨིན་པས་ཟེར། དེ་ལས་དེ་ལས་བརྟེན་ཏེ་གི་སྦེ་གླིང་ལུ་ཡང་དེ་ལས་ཏེ་མུ་གེ་འདི་ཚུ་ཕོག་སྟེ་གི་སྦེ་ཏེ་ལྟ་མ་ནམ་ཕུགས་ཏེ་མཇུག་ལུ་དེ་ལས་ཏེ་འགྱོད་པ་སྐྱེ་བའི་གི་གཞི་ཅིག་ར་འོང་ནི་ཨིན་མས་ཟེར་མནོ་བསམ་བཏང་སྦེ་ད་ང་གིས་ད་རེས་ངེ་གི་རྨི་ལམ་འདི་གི་ལུང་བསྟན་འདི་ཤེས་ནི་གི་དོན་དག་ལུ་ཁྱེད་ཆ་ཁྱབ་ནཱ་ལུ་དེ་ལས་ཏེ་གདན་དྲངས་དྲངསཔ་ཨིན་ཟེར། ད་ཏེ་དང་པ་ར་འོད་ཟེར་ཅིག་འབོ་སྟེ་གི་སྦེ་འོད་ཟེར་ཅིག་སྦེ་གི་གདོང་ཁར་སླབ་རུང་ཏེ་དེ་ལས་ཏེ་ལེགས་ཤོམ་ཅིག་མི་འགྱོ་ཟེར། ཏེ་ཡར་མས་ལོ་མར་མས་ལོ་ཟེར། འདི་ཁྱོད་རའི་གི་གཉིད་ལམ་ཨིན་མས་ལོ། གཉིད་ལམ་ལུ་ཏེ་ག་ཅི་ཟེར་གཉིད་ལམ་སེམས་ཀྱི་འཁྲུལ་སྣང་ཨིན་ལོ་ཟེར། ད་ཨ་ནི་སྦེ་སྡོད་དེ་གི་སྦེ་དེ་ལས་དོན་དག་ཡོདཔ་ཅིག་ག་ནི་མི་ཐོན་ཟེར། ད་ད་རེས་ཁྱེད་གསུམ་པོའི་གི་སྐུ་མདུན་ལུ་ཞུ་དོ་བཟུམ་ཅིག་འབད་བ་ཅིན་ཨིན་ཨིནམ་དང་མེན་མེནམ་འདི་ཏེ་འདི་ནང་ལས་ཐག་ཆོད་སོང་པ་ཅིན་ཨིནམ་ཅིག་ཐག་ཆོད་རུང་དེ་ལྟར་དུ་སྦེ་ར་འགྱོ་ནི་ཨིན། མེནམ་ཅིག་ཐག་ཆོད་རུང་དེ་ལྟར་དུ་སྦེ་འགྱོ་ནི་ཨིན། དེ་མེན་པའི་གི་དེ་ལས་ཏེ་ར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 ེ་སླབ་སྡོད་པ་ཅིན་དོན་གྱི་བཅུད་ག་ནི་ཐོན་མ་ཚུགས་པའི་གི་དེ་ལས་ཏེ་དུས་ཚོད་བར་དུ་འགྱོ་བའི་གཞི་ཅིག་ར་ཨིན་ཟེར། ད་དེ་འབད་ནི་འདི་གིས་ད་ད་རེས་བླ་མ་མཁྱེན་པ་ཅན་གྱི་དགོངས་དག་ཟེར། དཔོན་པོ་དགོངས་བཞེད་ཅན་གྱི་ཐུགས་ཆགས། དེ་ལས་ཕྱུགཔོ་བསོད་ནམས་ཅན་གྱི་དཔྱད་གཞི། ད་ཨ་ནི་གི་དོན་དག་ལུ་ཁྱེད་གསུམ་ད་བྱིན་རླབས་ཅན་གྱི་བླ་མ་ཡང་དེ་ནང་ཚང་ཡོད། དབང་ཐང་ཅན་གྱི་དཔོན་ཡང་དེ་ནང་ཚང་ཡོད། བསོད་ནམས་ཅན་གྱི་ཏེ་ཕྱུགཔོ་ཟེར་སླབ་རུང་དེ་ཡང་དེ་ནང་ཚང་ཡོད། ད་ཁྱེད་གསུམ་གྱི་ཁ་ཐུག་ལས་ད་ཨ་ནི་གཉིད་ལམ་འདི་གི་དེ་ལས་ཏེ་མཐའ་དཔྱད་འདི་གཉིད་ལམ་འདི་གི་རྟགས་དང་རྟེན་འབྲེལ་འདི་ད་དེ་ལས་ཏེ་ཁྱེད་གསུམ་གྱིས་ཏེ་ཐག་བཅད་མི་འདི་ཁར་ལུ་ཁྱེད་གསུམ་གྱིས་གསུང་མི་འདི་ཁར་ལུ་ཏེ་ཐག་བཅད་དེ་གི་སྦེ་ཏེ་དེ་དང་འཁྲིལ་ཏེ་གི་སྦེ་ལཱ་འབད་ནི་ཨིན་ཟེར། ད་ཨིན་རུང་ར་ང་བཅས་ར་ཏེ་ཁ་སྟོང་གི་གླུ་ལེན་ཟེར། ཏེ་ལག་སྟོང་གི་ཕྱག་འཚལ་ཟེར། ཨ་ནི་སྦེ་ཏེ་སླབ་ནི་ཡོད་ཟེར་མི་འདི་རྟེན་འབྲེལ་གཉིས་པའི་གི་བརྡ་ཨིན་ཟེར་སླབ་མས། ཁ་སྟོང་གི་གླུ་ལེན་ནི་མི་འོང་། ལག་སྟོང་གི་ཕྱག་འཚལ་ནི་མི་འོང་ཟེར། ད་དེ་འབད་ནི་འདི་གིས་ད་རེས་ད་གནམ་མེད་ས་མེད་རྟེན་འབྲེལ་གལ་ཆེན་གྱི་དེ་ལས་ཏེ་དོན་དག་བཅོལ་ནི་གི་ཏེ་ཁག་ཆེ་བའི་གི་དུས་ཚོད་ནང་ཨིན་པས། ད་དེ་འབད་ནི་འདི་གིས་ལགཔ་སྟོངམ་སྦེ་ཁ་སྟོངམ་སྦེ་དེ་ལས་ཏེ་མི་བཏུབ་ཟེར། ང་བཅས་ར་འཇིག་རྟེན་གྱི་དཔྱེ་གཏམ་ལུ་སྨན་ཨ་རུ་ར་ཆུང་རུང་བཟང་དྲུག་གི་གྲངས་སུ་ཨིན་ཟེར། མེ་ཏོག་ཆུང་རུང་མཆོད་རྫས་ཀྱི་གྲངས་སུ་ཨིན་ཟེར། ད་ཨ་ནི་གི་དཔེ་བཟུམ་སྦེ་ད་ད་རེས་ཀྱི་རྟེན་འབྲེལ་གྱི་ཆེ་བ་སྦེ་ད་དེ་ནང་འཛོམས་མི་གི་ད་གྲུབ་ཐོབ་ཁྱོད་གྲུབ་ཐོབ་དང་དེ་ལས་དཔོན་ཕྱུགཔོ་དེ་ལས་ཁྱེད་གསུམ་གྱི་སྐུ་མདུན་ལུ་ཏེ་ངེ་གི་ཁ་ཐུག་ལས་ལེ་ཤ་ཕུལ་ནི་མེད་ཟེར་ཅི་རུང་ར་རྟེན་འབྲེལ་གྱི་ཆེ་བ་སྦེ་དེ་ལས་ཏེ་འབུལ་ཞིནམ་ད་ཕུལ་ཕྱག་ཆུང་ཀུ་རེ་འབུལ་བ་ཆུང་ཀུ་རེ་ཕུལ་ནི་ཨིན་ཟེར། ད་ཨ་ནི་འདི་ཏེ་ད་གྲུབ་ཐོབ་ཀྱི་སྐུ་མདུན་ལུ་ག་ཅི་ཕུལ་འོང་ཟེར་བ་ཅིན་རྒྱན་འདི་གསེར་མགར་འབྲུག་གིས་བརྩེགས་པའི་མི་གི་ད་ཨ་ནི་འདི་ཚུ་གྲིབ་རྡོ་རྗེ་བཟུམ་ཅིག་ཨིན་མས་ལགས། དེ་ལས་ཏེ་རྒྱུ་གཟི་ཁྱིམ་ལས་གྲུབ་པའི་གི་འཕྲུལ་གྱི་དེ་ལས་ཏེ་ལུགས་ཆེན་ཟེར་མི་ཅིག་འདུག་ལགས། དེ་ལས་ཏེ་ཨ་ནི་བླམ་འདི་ལུ་ཕུལ། ད་མི་ཆེན་གྱི་ལྷུན་གྲུབ་ཀྱི་སྐུ་མདུན་ལུ་དེ་ལས་ཏེ་ཟོང་བདུན་ཚན་ཅིག། ད་དེ་ལས་ཏེ་དེ་གི་ཁ་གདན་འདི་ཕུལ་ཆེན་སྲིབ། དེ་ལས་ཏེ་འབྲུག་རིས་ཅན། ད་ཨ་ནི་ཡུག་གསུམ་འདུག་ཟེར་སླབ་མས་ལགས། གསུམ་སྦེ་བརྩིས། དེ་ལས་ཏེ་དེ་ཁར་ལུ་ད་སྲིབ་ཅིག་ཕུལ། མེན་ཟོང་བདུན་ཚན་ཅིག། ཟོང་བདུན་ཚན་འདི་གི་ཁར་ལུ་དེ་ལས་ཏེ་ད་སྲིབ་འབྲུག་གི་རི་མོ་ཡོད་མི་གི་ད་ཨ་ནི་ད་ཡུག་གསུམ་འདུག་ཟེར་མི་ཨ་ནི་ཕུལ། དེ་ལས་ལྕང་ལོ་སྟོན་པ་གི་སྐུ་མདུན་ལུ་ཏེ་རྟེན་འབྲེལ་གྱི་ཆེ་བ་སྦེ་འབུལ་ཚུགས་སྦེ་དེ་ལས་ཏེ་གསེར་གྱི་གཞོངམ་ནང་ལུ་ཏེ་མར་ཁུ་གིས་བཀང་སྟེ་གི་སྦེ་ཏེ་དེ་གི་ཁར་ལུ་དེ་ལས་ཏེ་བཀྲ་ཤིས་རྟགས་བརྒྱད་ཀྱི་རི་མོ་ཡོད་མི་གི་དར་ཅིག། ད་ཨ་ནི་སྦེ་ཏེ་འབུལ་བ་འདི་ཨ་ནི་ཕུལ་སྦེ་འབད་ཞིནམ་ད་དེ་ལས་ཏེ་ད་བཀྲ་ཤིས་པའི་གི་རྟེན་འབྲེལ་གྱི་མཚོན་བྱེད་ཀྱི་འབུལ་བ་འདི་ཨ་ནི་ཨིན་ཟེར། ད་འདི་དང་བསྟུན་ཏེ་སྦེ་གི་ཏེ་ཞུ་ནི་གི་ཏེ་གཏམ་དང་ལོ་རྒྱུས་འདི་ད་ ད་ཨ་ནི་སྦེ་ཨིན་ཟེར། ད་ཁྱེད་དེ་ནང་བཞུགས་མི་འདི་ཚུ་གིས་ད་ངེ་གི་རྨི་ལམ་འདི་གི་ལུང་བསྟན་འདི་ཏེ་ག་ཅི་བཟུམ་ཅིག་ཨིན་ན་ཟེར་འབད་ཞིནམ་ད་སྤྱི་དཔོན་འདི་གིས་ད་ཨ་ནཱ་མར་ལུ་གླུ་ཨ་ལ་གླུ་ཡི་ལེན་ལུགས་ལ། ཐ་ལ་ངག་གི་དྲང་ལུགས་རེད། སངས་རྒྱས་ཆོས་དང་དགེ་འདུན་ཏེ། ཆུ་གསུམ་གླུ་ཡི་ཁ་འཛིན་མཛད། བསམ་དཀར་པོ་ཆོས་བཞིན་འགྲུབ་པར་ཤོག་ཟེར་ད་ཨ་ནི་སྦེ་སྨོན་ལམ་བཏབ་འབད་ཞིནམ་ད་ད་རིས་གནམ་ལུ་གཟའ་དང་སྐར་མ་ཡང་བཟངམ་ཨིན་པས་ཟེར་སླབ་མས་ལགས། གནམ་ལུ་གཟའ་དང་སྐར་མ་བཟང་ཟེར་སླབ་མས། གནམ་ནི་ཤར་ཡི་ཁྲི་གདུགས་ད་རིས་འོད་ཆེ་ཟེར་སླབ་མས། བག་དྲོ་ཡི་ཟེར་སླབ་མས། ས་ལུ་དུས་ཚོད་བཟང་མས་ཟེར་སླབ་མས། དུས་ཚོད་བཟང་པའི་རྟེན་འབྲེལ་འཛོམས་པའི་གི་དུས་ཨིན་པས་ཟེར། ད་ཨ་ནི་བཟུམ་མའི་གི་བཀྲ་ཤིས་པའི་གི་བཞུགས་གྲལ་བྱིན་ཆགས་ཏོག་ཏོ་གཡང་ཆགས་ཏོག་ཏོ་ད་ཨ་ནི་གི་དུས་ཚོད་འདི་ནང་ལུ་ཏེ་དགའ་བའི་གླུ་ཟེར་སླབ་མས། དེ་ལས་ཏེ་བདེ་བའི་གི་གླུ་འདི་ཚུ་ལེན་ནི་ཨིན་ཟེར་མས། ད་གླུ་འདི་གླུ་ངོ་མ་ཤེས་བཟུམ་ཅིག་འབད་བ་ཅིན་ང་ཨ་ཁུ་གི་སྐྱིད་པ་དང་དགའ་བ་དང་སྐྱིད་པའི་གི་དེ་ལས་ཏེ་བདེ་སྐྱིད་རིང་མོ་ཟེར་མི་གི་གླུ་འདི་ཨིན་ཟེར། ད་དེ་ལས་ཏེ་ནཱ་ལས་མར་ལུ་དོ་རུང་ཏེ་ཁོ་རའི་གི་གླུ་གི་བཤད་པ་དེ་ལས་ཏེ་དོ་རུང་ཁོ་རའི་གི་ཨ་ནི་གི་ས་གོ་གི་བཤད་པ་ད་ཨ་ནི་འདི་ཚུ་ལེ་ཤ་འདུག་ལགས། ད་འདི་ཚུ་ཡང་ད་གནམ་མེད་ས་མེད་དུས་ཚོད་སྐབས་བཞི་ཅིག་ར་མེད་ལགས། ད་ཞུ་ཤེས་གེ་ལགས། ད་ཨ་ནི་སྦེ་འབད་སོངམ་ད་ལུ་ད་གལ་ཏེ་དགུང་གྲལ་གསེར་ཁྲི་གི་སྟེང་ལུ་བཞུགས་མི་གི་དྲིན་ཅན་གྱི་བླ་མ་ནཱ་གཉན་བཙན་ཟེར་སླབ་མས། ད་དེ་ལས་གཡས་ཀྱི་ཁ་ཐུག་དངུལ་ཁྲི་གི་གུ་ལུ་བཞུགས་མི་གི་མི་ཆེན་གྱི་ལྷུན་གྲུབ་སྦེ་ནཱ་ལུ་གཉན་བཙན་ཟེར། ད་གཡོན་གྱི་ཁ་ཐུག་ལུ་དེ་ལས་ཏེ་ཟ་འོག་བལ་བཙན་ཟེར་ཏེ་ཁོ་ཁྲི་མི་ཐོབ་དོ་མས། ཨ་ནི་གི་ཏེ་འབོལ་གདན་ཁར་བཞུགས་མི་གི་ལྕང་ལོ་སྟོན་པ་རྒྱལ་མཚན་ནི་ཏེ་ནཱ་ལུ་གཉན་བཙན་ཟེར། འབད་ཞིནམ་ད་དེ་ལས་ཏེ་ཁོ་གི་གཉིད་ལམ་མཐོང་མི་གི་མཐོང་ལུགས་དེ་ལས་ཏེ་ལུང་བསྟན་བྱུང་མི་གི་བྱུང་ལུགས་འདི་ཚུ་དེ་ལས་ཨ་ནི་སྦེ་དེ་ལས་ཏེ་ཆ་ཚང་ཅིག་ཏེ་ཞུཝ་ཨིན་པས་ལགས། ད་ཨ་ནི་སྦེ་གཉིད་ལམ་འདི་དེ་ལས་ཞུ་སྦེ་འབད་ཞིནམ་ད་ང་ལུ་ཨ་ནི་བཟུམ་གྱི་དེ་ལས་ཏེ་རྨི་ལམ་དེ་ལས་འདྲ་མ་འདྲ་དེ་ལས་ཏེ་ཡ་མཚན་ཆེ་ཏོག་ཏོ་ད་ཨ་ནི་འདི་ཚུ་ཏེ་ལེ་ཤ་ཅིག་ར་མཐོང་ཡི་ཟེར། ད་འདི་གི་གཉིད་ལམ་འདི་གི་དེ་ལས་ཏེ་རྟགས་མཚན་འདི་ཏེ་ང་ར་གིས་བལྟཝ་ད་ལུ་ཏེ་གནམ་མེད་ས་མེད་ལེགས་ཤོམ་ཤོམ་ཅིག་སྦེ་ཚོརཝ་ཨིན་པས་ཟེར། ད་དེ་གི་སྐོར་ལས་ཏེ་ཁྱེད་ཆ་ཁྱབ་ཀྱི་ཁ་ཐུག་ལས་འབད་ཟེར་ཅི་རུང་ར་གཉིད་ལམ་གྱི་ལུང་བསྟན་འདི་ཕར་བརྡ་སྤྲོད་པའི་གི་དེ་ལས་ཏེ་གསུང་གྲོས་འདི་ཚུ་ཏེ་གནང་དགོ་ནི་ཨིན་པས་ཟེར། ད་ངེ་གི་གླུ་འདི་ཁྱེད་ཀྱི་སྙིང་གི་སྙན་ལུ་གསན་ཏེ་གི་སྦེ་ད་དེ་གི་དོན་དག་དེ་གི་འབྲས་བུ་འདི་ག་ཅི་བཟུམ་ཅིག་ཨིན་ན་ད་ཨ་ནི་གི་བཀའ་ལན་འདི་དེ་ལས་སྦ་གསང་མེད་པར་ཏེ་གནང་དགོ་ཟེར། ད་ཨ་ནི་སྦེ་ཨ་ཁུ་སྤྱི་དཔོན་འདི་གིས་ད་ཨ་ནི་སྦེ་ཞུ་ཅི་ར་དེ་ལས་ཏེ་གྲུབ་ཐོབ་ཐང་སྟོང་རྒྱལཔོ་འདི་དེ་ལས་ཏེ་སྤྱི་དཔོན་གྱིས་ཞུ་མི་གི་དེ་ལས་ཏེ་གླུ་འདི་ཚུ་ཚིག་འདི་ཚུ་རིམ་པ་བཞིན་དུ་སྙན་གསན། ཏེ་དོན་དག་འདི་ཚུ་རེ་རེ་བཞིན་དུ་ཐུགས་ཀྱིས་སྦེ་དེ་ལས་ཏེ་བརྟག་ཞིབ་དཔྱད་དེ་གི་སྦེ་བཞུགས་བཞུགས་པའི་ནང་ར་ཏེ་སྤྱི་དཔོན་གྱི་གླུ་འདི་རྫོགས་ཞིནམ་ཏེ་གྲུབ་ཐོབ་ཐང་སྟོང་རྒྱལཔོ་འདི་དེ་ལས་ཏེ་ཞལ་འཛུམ་ཅིག་ར་མ་འདྲཝ་ཅིག་སྦེ་ཐོན་ཏེ་གི་སྦེ་འབད་ཞིནམ་དེ་ལས་ཏེ་ཞལ་འཛུམ་ཅིག་གནང་དགའ་འཛུམ་ཤིག་ཤིག་སྦེ་འབད་ཞིནམ་ཡ་ཟེར། ད་ང་དེ་ལས་ཏེ་ང་བཅས་ཀྱི་རྫོང་ཁ་ནང་བཟུམ་ཅིག་འབད་བ་ཅིན་དྲག་གེ་ཟེར་སླབ་དོ་བཟུམ་ཅིག་མས། དགེ་སློང་རྒན་ཤོས་ང་ང་གིས་ཧ་གོ་དོ་བཟུམ་ཅིག་འབད་བ་ཅིན་ཁྱོད་ཀྱི་གླུ་གི་དོན་དག་འདི་དང་ཁྱོད་ཀྱི་གཉིད་ལམ་གྱི་རྟགས་མཚན་འདི་ཏེ་ང་གིས་གོ་དོ་བཟུམ་ཅིག་འབད་བ་ཅིན་ཟེར་སླབ་མས་ལགས། ངེ་གི་ཁ་ཐུག་ལས་འབད་བ་ཅིན་འདི་ད་ལེགས་ཤོམ་ར་ཨིན་མས་ཟེར་སླབ་དོ་བཟུམ་ཅིག་ཨིན་མས་ལགས། ད་ཤར་ཕི་ལས་ཤར་ཡི་ཁྲི་གདུགས་ཉི་མ་འདི་གིས་རིམ་པ་བཞིན་དུ་བདའ་འོང་པའི་སྒང་ལས་གནམ་མ་ནམ་མ་འདི་དེ་ལས་ཏེ་གནམ་ལྕགས་རི་འདི་མ་ཤར་བར་གནམ་ཤར་མ་དཀའ་བར་སྡོད་པའི་གི་རང་དབང་མ་པ་ལས་ར་མེད་ཟེར་མས། ཁྲི་གདུགས་ཉི་མ་འདི་ཚུར་ཚུར་བཅར་ཡི་བཅར་ཡི་གནམ་ནངས་ནི་འདི་ངམ་ངམ་ཤུགས་ཀྱིས་ར་གནམ་ནངས་འགྱོ་ནི་མ་གཏོགས་ཅིག་ལུ་གནམ་མ་ནངས་པར་སྡོད་པའི་གི་རང་དབང་མ་པ་ལས་ར་མེད་ཟེར་ཨིན་མས་ལགས། དེ་འབད་ནི་འདི་གིས་ད་གནམ་ཤར་དཀའ་ཁྲི་གདུགས་ཉིམ་འདི་ཤར་འོང་པའི་སྒང་ལས་དེ་ལས་ཏེ་མུན་པ་སེལ་ནི་གི་དོན་དག་ལུ་ནམ་མཁའི་སྐར་མ་ལུ་བལྟ་སྟེ་གི་སྦེ་དོན་དག་མེད་ཟེར་མས། མུན་པ་སེལ་ནི་འདི་ཁྲི་གདུགས་ཉིམ་འདི་ཤར་འོང་པའི་སྒང་ལས་སྐརམ་འདི་ཚུ་ལུ་རེ་བ་རྐྱབ་སྟེ་གི་སྦེ་ཁུངས་མེད་ཟེར་སླབ་མས། སྐརམ་ལས་ལྷག་པའི་གི་མུན་པ་འདི་ཁྲི་གདུགས་འདི་གིས་སེལ་འོང་ཟེར། ད་དེ་བཟུམ་སྦེ་ད་ཕྱོགས་ཕྱོགས་ལས་ས་སྨུག་འདི་ཚུ་སྤུབས། ད་དེ་ལས་ཏེ་སྤྲིན་འདི་ཚུ་འདུས་གནག་དུང་དུ་སྦེ་འོང་པའི་སྒང་ལས་ནམ་མཁའ་ལས་ཆརཔ་མ་བབས་པར་རང་དབང་ར་མེད་ཟེར་མས། ཆརཔ་བབས་ར་བབས་དགོ་ཟེར་སླབ་མས། ཨའོ་ད་ལྟོ་ཆརཔ་བབས་སྨ་རེ། འབྲུག་གི་སྐད་ར་མ་རྐྱབ་ཟེར། དེ་ཁ་ལས་ས་སྨུག་སྤུབས། དེ་ལས་ཏེ་ཆརཔ་འདི་ཚུ་ངམ་ངམ་ཤུགས་ཀྱིས་རྐྱབ་འོང་པའི་སྒང་ལས་དེ་ལས་འབྲུག་གི་སྐད་ལུ་ དེ་ལས་ཏེ་རེ་བ་རྐྱབ་སྡོད་རུང་མ་སྡོད་རུང་ཧུ་མེད་ཟེར་སླབ་མས། དེ་ཁ་ལས་འབྲུག་གི་སྐད་ལུ་རེ་ཞིག་རྐྱབ་མི་དགོ་ཟེར་མས། དགུང་ནི་ཆརཔ་འདི་ཆརཔ་འདི་ནི་ནང་རྐྱབ་ད་ཡི་ཟེར་སླབ་མས་ལགས། ད་ལྷ་གོང་མའི་གི་ལུང་བསྟན། ད་གོང་མ་ལྷ་འདི་ལུ་ཚུ་ལས་ཁྱོད་རའི་གི་ལུང་བསྟན། དེ་ལས་འདི་དང་བསྟུན་ཏེ་སྦེ་གི་ད་ཡུལ་ལྷ་གཞི་བདག་འདི་ཚུ་གི་རྒྱབ་སྐྱོར་ཨོ་རྒྱན་རིན་པོ་ཆེ་གི་ལུང་བསྟན། ད་ཨ་ནི་སྦེ་བྱུང་ཚར་ཞིནམ་ལས་ད་འདི་གི་རྟེན་འབྲེལ་འདི་ངམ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 ་ཤུགས་ཀྱིས་ར་འགྲིག་ད་འགྲིག་ད་ལུ་ཟེར། ད་རྟེན་འབྲེལ་འགྲིག་ཟེར་རུང་དེ་ཅིག་ར་ཨིན་པས། དེ་འབད་ནི་འདི་གིས་ད་དེ་གི་སྐོར་ལས་བླམ་ངེ་གི་ཁ་ཐུག་ལས་ཀྱི་ཏེ་ངེ་གི་ཐུགས་ཀྱི་དགོངས་པ་ངེ་གི་མནོ་བསམ་བཏང་ཐངས་འདི་ལུ་ཁྱོད་ཀྱིས་རེ་བ་རྐྱབ་མི་དགོ་པས་ཟེར་སླབ་མས། མ་འགྲིག་པའི་རྟེན་འབྲེལ་ག་ར་འགྲིག་ས་ལུ་ཟེར་མས། ལྷ་ཡི་ལུང་བསྟན་ནི་གནང་ས་ལུ་རྟེན་འབྲེལ་འགྲིག་ས་ལུ་འདི་ཚུ་ག་ར་ཚང་པའི་སྒང་ལས་ད་བླམ་ངེ་གི་ཐུགས་ཀྱི་དགོངས་བཞེད་ག་དེ་སྦེ་ཨིན་ན་ལོ་ག་དེ་སྦེ་ཨིན་ན་ལོ་ཟེར་མི་འདི་ཚུ་དེ་ནང་སླབ་དགོཔ་ཅིག་མིན་འདུག་ཟེར། ད་ཨིན་ཟེར་ཅི་རུང་ར་དེ་ནང་ལུ་གལ་ཆེན་གྱི་ལཱ་ཨིན་པས་ཟེར། གལ་ཆེན་གྱི་ལཱ་ཨིན་པས། ད་ང་བཅས་ར་སླབ་ནི་འདུག་སྨོ་ལགས། ང་བཅས་ཀྱི་རྫོང་ཁ་ནང་ལུ་བླམ་རྫིཝ་ཉི་མའི་ཧབ་ཆི་ཟེར། ཇོ་བོ་རྫིཝ་སྐྱེས་པའི་དགུ་བཞུགས་ཟེར་སླབ་ཨིན་ཟེར། ད་འདི་གི་ནང་དོན་ཉིད་ལས་ང་བཅས་ཀྱི་ཆོས་དང་འབྲེལ་བའི་ལཱ་འདི་འབད་བའི་སྒང་ལས་ད་ཨ་ནི་གི་གོངམ་བླ་མ་འདི་ཚུ་དང་འདི་ཚུ་གིས་རྫི་བའི་སྒང་ལས་ཏེ་འོགམ་སློབ་མ་འདི་ཚུ་ག་ར་དགུ་བཞུགས་མེད་པར་འཛུལ་འགྱོ་ཡི་ཟེར། དེ་འབད་ནི་འདི་གིས་མ་གཞི་ཁྱོད་ར་གི་ལུང་བསྟན་འདི་དང་རྨི་ལམ་འདི་ཚུ་ལུ་རྟགས་དང་རྟེན་འབྲེལ་འདི་ཚུ་ལུ་འཁྲུལ་པ་མ་པ་ལས་ར་མིན་འདུག། ཨིན་རུང་ར་དོ་རུང་ལུང་བསྟན་ཨིན་པས་ཟེར། ལུང་བསྟན་གྱི་སྐྱེས་བུ་ཨིན་པས་ཟེར། ལུང་བསྟན་དང་འཁྲིལ་ཏེ་བྱོན་བྱོནམ་ཅིག་ཨིན་པས་ཟེར། ཨ་ནི་སྦེ་གང་བྱུང་མང་བྱུང་སྦེ་བཞག་ད་རུང་ཏེ་མི་བཏུབ་ཟེར། དེ་འབད་ནི་འདི་གིས་དོ་རུང་དེ་ལུ་བརྟག་ཞིབ་དཔྱད་དེ་གིས་སྦེ་ལཱ་འདི་ཚུ་ཟབ་ཟབ་སྦེ་དེ་ལས་འབད་དགོཔ་འདུག་ཟེར། དེ་མེན་པར་སྦེ་དེ་ལས་ཏེ་ཐབ་ཐོབ་བཏང་སྟེ་གིས་སྦེ་འབད་བ་ཅིན་ཏེ་ང་བཅས་ར་གི་དཔེར་ན་རྒྱལ་ཁབ་འདི་གི་དཔོན་འདི་དེ་ལས་ཏེ་གི་ལཱ་འདི་ཕྱག་ལཱ་འདི་བརྟག་ཞིབ་མ་བྱས་པར་ཐབ་ཐོབ་བཏང་སྟེ་གིས་སྦེ་དེ་ལས་ཏེ་གསུང་གྲོས་གནང་ནི་གི་སྐབས་ལུ་ཐག་འདི་ཚུ་དེ་ལས་ཏེ་ཐབ་ཐོབ་བཏང་བཅད་དེ་གིས་སྦེ་ད་ཨ་ནི་སྦེ་འགྱོ་བ་ཅིན་དེ་ལས་ཏེ་རྒྱལ་ཁབ་ཀྱི་མི་དེ་ལས་ཏེ་མང་ཤོས་ཅིག་སྡུག་བཅུག་ཡི་ཟེར་ད་ཨ་ནི་སྦེ་སླབ་ནི་ཡོད་ཟེར་སླབ་མས། དེ་འདི་བདེན་མས་སྨོ་ལགས། རྒྱལ་ཁབ་འདི་གི་དཔོན་འདི་ཚུ་གསུང་གྲོས་གནང་ཕྱག་བཞེས་བརྩམས། ཨ་ནི་གི་སྐབས་ལུ་དེ་ལས་ཏེ་ཕྱག་བཞེས་ལེགས་ཤོམ་སྦེ་མ་བརྩམས། དེ་ལས་དེ་དང་བསྟུན་ཏེ་སྦེ་གི་བསྟུན་གྲོས་འདི་ཚུ་ལེགས་ཤོམ་སྦེ་རྩ་ལས་མ་བྱ་བར་དབང་ཚད་ཁར་བཀལ་ཏེ་གིས་སྦེ་ཐག་བཅད་འགྱོ་བ་ཅིན་དང་པ་ར་ཨ་ནི་གི་མི་ཕྱེད་ཀ་འདི་དེ་ལས་ཏེ་འགྱོད་པའི་འགྱོད་པ་སྐྱེ་ནི་གི་གཞི་ལུ་བཟོ་བཏང་མི་ཨིན་ཟེར་མས། དོན་དག་མེད་པར། དེ་ལས་མཐའ་མ་མཐའ་མ་དེ་གིས་ཏེ་རྒྱལ་ཁབ་ལུ་ཕན་མ་ཐོགས། རྒྱལ་ཁབ་ཀྱི་རྒྱུ་ནོར་འཕྲོ་བརླག་བཏང་། དེ་ལས་ཏེ་མི་དེ་ལས་ཏེ་སྡེ་ཚན་སྦེ་བགོ་བཏང་སྟེ་གིས་སྦེ་མཐའ་མ་འདི་རྒྱལ་ཁབ་ཀྱི་མི་ཨ་ནི་སྦེ་ཕྱེད་ཀ་ཕྱེད་ཀ་སྦེ་བགོ་སྟེ་གིས་སྦེ་མི་འདི་ཚུ་སྤྱང་ཀ་བཟོ་བཏང་མི་ཨིན་ཟེར། ཏེ་དེ་བཟུམ་སྦེ་དོ་རུང་ང་བཅས་ར་ག་ཅི་ལོ་རྒྱལ་ཁབ་ཀྱི་དཔོན་འདི་གིས་ཕྱག་ལཱ་འདི་ཚུ་གནང་མི་སྐབས་སུ་ལུ་བརྟག་ཞིབ་མ་བྱས་པར་སྦེ་ཐབ་ཐོབ་བཏང་སྟེ་གིས་སྦེ་འབད། དེ་ལས་ཏེ་ཐག་ག་ཐོབ་སྦེ་བཅད་འབད་བ་ཅིན་ད་རྒྱལ་ཁབ་ཀྱི་རྒྱུ་ནོར་འཕྲོ་བརླག་བཏང་། མི་སེར་ལུ་སྡུག་བཅུག་མ་ཚད་མཐའ་མ་མཐའ་མ་དེ་ལས་ཏེ་རྒྱལ་ཁབ་ནང་གི་མི་སེར་འདི་གི་དཔོན་རང་གིས་དེ་གིས་སྦེ་དགྲ་སྦེ་ལང་འོང་མི་ཨིན་ཟེར། ཨ་ནི་བཟུམ་སྦེ་དཔེ་ཨ་ནི་བཟུམ་ཅིག་ཨིན་ཟེར་མས། དེ་འབད་ནི་འདི་གིས་ད་རེས་ཀྱི་ལཱ་འདི་རྟགས་དང་རྟེན་འབྲེལ་འདི་ཨིན་མས། ཨིན་རུང་ར་ཨ་ནི་དང་འཁྲིལ་ཏེ་གིས་སྦེ་ལཱ་འབད་ནི་འདི་ཞིབ་ཞིབ་སྦེ་མནོ་བསམ་བཏང་། ཞིབ་ཞིབ་སྦེ་བསྟུན་གྲོས་རྐྱབ། ཕྱག་བཞེས་བཏིང་སྟེ་གིས་སྦེ་འབད་དགོ་མི་གི་ལཱ་ཅིག་ཨིན་པས་སྨ་རེ་ཟེར་བླམ་འདི་གིས་ཨ་ནི་སྦེ་གསུངམ་ཨིན་པས། དེ་ལས་འདི་ར་མ་ཚད་ད་རྒྱལ་ཁབ་ཀྱི་དཔོན་འདི་གིས་ལཱ་འཛོལ་བ་ཅིན་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་དེ་ལས་ཏེ་རྒྱལ་ཁབ་ཀྱི་རྒྱུ་ནོར་གྱི་ཏེ་དམག་རྐྱབ་ནི་དང་དེ་ཚུ་གི་བཟུམ་ཅིག་འབད་བ་ཅིན་ཏེ་གནམ་གྲུ་དཀྲོག་ད་ཟེར་མས། དེ་ལས་ཏེ་ག་རི་སྣུམ་འཁོར་མ་འདྲཝ་ཟེར་མས། དང་ཕུ་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་རྒྱལ་ཁབ་ནང་ལུ་དགྲ་ཐོན་པའི་སྒང་ལས་དེ་ལས་དེ་གིས་དེ་ལས་ཏེ་དམག་རྐྱབ་ས་གི་རྟ་དང་མི་དང་ད་ཨ་ནི་སྦེ་དེ་ལས་ཏེ་ཁྲག་འདི་ཚུ་ལྟོ་ཤ་ཟོས་འདི་ཚུ་མཐའ་མ་འདི་ཨ་ནི་འབད་ནི་གི་དུས་ཚོད་ནང་ལྷོད་ནི་ཡོད་ཟེར། ད་དེ་ལས་ཏེ་ཆོས་སྲིད་ཀྱི་ཁ་ཐུག་ལས་ཨ་ནི་སྦེ་ཨིན་ཟེར་མས། ད་ཆོས་ཀྱི་ཁ་ཐུག་ལས་འབད་རུང་